ལས་རིམ་གཟིགས་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་ལགས། སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་ཉམས་འགྱོ་དོ་ཡོདཔ་ལས་ལགས། ཏེ་མི་སྡེ་དང་ལུང་ཕྱོགས་དེ་ལས་ད་འཛམ་གླིང་གི་ཐད་ཁར་ད་ཐབས་ཤེས་དང་ཐབས་ལམ་ཚུ་བཏོན་ནི་ནང་ཏེ་འགན་ཁུར་ཐེབས་སྦེ་འབག་དགོ་པའི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་སྐྱེ་ལྡན་རིགས་སྣ་དང་ཏེ་རི་དྭགས་སེམས་ཅན་ཚུ་ཉམས་སྲུང་འབད་དགོཔ་འདི་ད་ཚན་རིག་གི་ཁ་ཐུག་ལས་རྐྱངམ་ཅིག་མེན་པར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་འདི་གི་སྐོར་ལས་ཏེ་ད་མི་མང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཏེ་ད་རེས་ང་བཅས་དང་གཅིག་ཁར་ཏེ་མཁན་པོ་བསོད་ནམས་རྒྱལ་མཚན་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། སྐུ་གཟུགས་བཟང་པོ་ལགས་མཁན་པོ་ལགས། ད་ཚན་རིག་གི་ཁ་ཐུག་ལས་འབད་བ་ཅིན་ལགས་སྐྱེ་ལྡན་རིགས་སྣ་འདི་ང་བཅས་མི་གི་ཚེ་སྲོག་ལུ་ཏེ་མེད་ཐབས་མེདཔ་ཅིག་ཨིན་ཟེར་དེ་སྦེ་བཤད་དེ་འདུག་པ་ལགས། ད་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་འདི་དང་འབྲེལ་བ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་སོ། ད་དང་པ་ར་ནཱ་གི་དྲི་བ་འདི་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་ར་འཛམ་གླིང་གཅིག་སྒྲིལ་འབད་བའི་གི་དུས་ཚོད་ནང་ལུ་ད་ག་ཅི་ལུ་དཀའ་ངལ་བྱུང་དེས་ཟེར་སླབ་པ་ཅིན་ད་སྐྱེ་ལྡན་རིགས་སྣ་འདི་ཚུ་དང་དེ་ལས་ང་བཅས་རི་དྭགས་སེམས་ཅན་འདི་ཚུ་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ཏེ་གྱོང་གུད་ཕོག་སྟེ་འགྱོ་དེས། ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ཉམས་སྲུང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཀྱི་ང་བཅས་ར་གི་མི་རབས་འདི་ཚུ་དང་ཏེ་ང་བཅས་ར་གི་བུ་གཞི་འདི་ཚུ་འོངམ་ད་ལུ་ཏེ་ཁོང་ལུ་གནམ་མེད་ས་མེད་དཀའ་ངལ་ཕོག་ནི་གི་ཉེན་ཁ་སྦོམ་འདུག། དེ་འབད་ནི་དེ་གིས་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནཱ་རི་དྭགས་སེམས་ཅན་དེ་ལས་སྐྱེ་ལྡན་ཤིང་ནགས་ག་ཅི་ར་ཨིན་ཏེ་ར་འབད་རུང་ཉམས་སྲུང་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། རྒྱུ་མཚན་ག་ཅི་སྦེ་ཟེར་སླབ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཚར་ཞིནམ་ལས་ཏེ་ཁོ་གི་ཤུལ་མ་བྱོན་མི་ཕར་ང་བཅས་ར་ནཱ་ལེནྡྲ་གི་མཁས་པ་མགོན་པོ་ཀླུ་སྒྲུབ་ཁོང་གིས་གསུངས་མི་ལགས། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ང་བཅས་ར་ཕྱི་གི་ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་ནང་ན་གི་མི་འདི་ཚུ་གནམ་མེད་ས་མེད་རྟེན་འབྲེལ་སྦོམ་ཨིན་ཟེར། ང་བཅས་མེད་པ་ཅིན་ཁོང་དགའ་ཏོག་ཏོ་སྦེ་སྡོད་མ་ཚུགས་ནི་དང་ཁོང་མེད་པ་ཅིན་ང་བཅས་འགྲོ་བ་མི་འདི་ཚུ་དགའ་ཏོག་ཏོ་སྦེ་སྡོད་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཚན་རིག་གིས་སླབ་དོ་བཟུམ་སྦེ་ར་ང་བཅས་ནང་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ར་འགྲོ་བ་མི་དང་སྤྱིར་བཏང་གི་འཛམ་བུ་གླིང་ཟེར་མི་འདི་ར་ཏེ་ད་ལྟོ་བཟུམ་སྦེ་ང་བཅས་མཛེས་ཏོག་ཏོ་ཅིག་དང་དགའ་ཏོག་ཏོ་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། ལགས་ལགས། ལགས་ཏེ་ད་ང་བཅས་མི་གིས་ལགས་ཏེ་ལྷ་དང་མི་ཟེར་དེ་ལས་རྣམ་ཤེས་དང་སེམས་ཅན་ལུ་གནམ་མེད་ས་མེད་ཡིད་ཆེས་བསྐྱེད་མི་ཅིག་ཨིན་པས་ལགས། དེ་འབདཝ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་མི་གིས་ག་ཅི་སླབ་སྨོ་ཟེར་བ་ཅིན་ཨའེ་ཨ་ནི་སེམས་ཅན་ཚུ་འདི་ཚེ་ཧེ་མ་ཚོགས་མ་བསགསཔ་ལས་བརྟེན་ཏེ་ད་རིས་ཏེ་སེམས་ཅན་གྱི་ལུས་ལུ་སྐྱེས་ནུག་ཟེར་སྨོ་ལགས། ད་ད་རིས་སེམས་ཅན་གྱི་ལུས་ལུ་སྐྱེས་མི་འདི་ཐད་རི་བ་རི་ཧེ་མ་ཚོགས་མ་བསགས་པའི་འདི་འབྲས་བུ་འདི་ལས་བརྟེན་ཏེ་ཨིན་ན་ལགས། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རིས་སེམས་ཅན་སྦེ་སྐྱེ་སྐྱེཝ་ཨིན་ན་ལགས། ལགས་སོ་ལགས། ད་དེ་གི་ཐད་ཁར་ལྷོདཔ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་དྲི་བ་ཁག་ཆེ་དྲགས། ད་ཨ་ནི་ཚུ་ང་བཅས་ཀྱིས་ཞིབ་འཚོལ་འབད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 ་འགྱོ་བ་ཅིན་ནང་ཆོས་འདི་ལུ་གནམ་མེད་ས་མེད་ཡིད་ཆེས་སྦོམ་ཐོན་འོང་ལགས། ནང་ཆོས་འདི་ལུ་ཡིད་ཆེས་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཚན་རིག་དང་གཅིག་ཁར་ང་བཅས་ཀྱིས་གོམ་འདྲ་འདྲ་སྤོ་ཚུགས་ཟེར་ཞུ་ནི་སྦེ་ཨིན། ནཱ་གིས་གསུངས་དོ་བཟུམ་སྦེ་ད་སེམས་ཅན་ཟེར་སླབ་མས་པ། ང་བཅས་ཀྱི་ཆོས་ནང་ལས་འབདཝ་ད་ཁོང་ཆ་ཁྱབ་ལུ་དུད་འགྲོ་ཟེར་སླབ་ཨིན་ལགས། དེ་འབདཝ་ད་ང་བཅས་ཀྱིས་མི་འདི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན། ལྷ་རྩ་ཆེ་དྲགས་ཨིན། ཁོང་འདི་ཚུ་འདི་ཏེ་ཁུངས་ག་ནི་མེད་ཟེར་ཁ་བཏངམ་མེན་ལགས། ད་ང་བཅས་ཀྱིས་ག་དེ་སྦེ་བརྩིཝ་སྨོ་ཟེར་སླབ་པ་ཅིན་མི་ཟེར་སླབ་མི་འདི་འབད་བཏུབ་མ་བཏུབ་ཧ་གོ་མི་ཅིག། སླབ་བཏུབ་མ་བཏུབ་ཧ་གོ་མི་ཅིག། དེ་ལས་དཀའ་ངལ་དང་སྐྱིད་སྡུག་སྡུག་བསྔལ་ཧ་གོ་མི་ཅིག་ཨིན་པས་ཏེ། དེ་འབདཝ་ད་ཨ་ནི་ཁོང་ད་ཅི་ཕལ་སྐད་ནང་ལུ་འབདཝ་ད་ལུ་སེམས་ཅན་ཟེར་སླབ་མས། མ་པ་ར་དུད་འགྲོ་ཨིན། དུད་འགྲོ་འདི་ཚུ་གིས་འབད་བ་ཅིན་ཨ་ནི་འབད་བཏུབ་མ་བཏུབ་མི་ཤེས་ལགས་ཁོང་། དེ་ལས་བཟའ་བཏུབ་མ་བཏུབ་མི་ཤེས། སླབ་བཏུབ་མ་བཏུབ་མི་ཤེས། ཏེ་ཁོང་གིས་ཨ་ནི་མ་ཤེས་པར་ལཱ་ལེ་ཤ་འབད་དེ་འགྱོཝ་ད་ར་དེ་ལས་ཁོང་གི་སྐྱེ་བ་ངན་པ་སྐྱེ་བ་ཨ་ནི་བཟུམ་མ་ཤེས་མ་ཤེས་མ་ཤེས་པའི་ས་གོ་ནང་ར་སྐྱེ་ཨིན། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱ་གར་གྱི་མཁས་པ་སློབ་དཔོན་ཟླ་བ་གྲགས་པ་གིས་སྐྱེ་བོ་རྐང་པ་ཚུལ་ཁྲིམས་ཉམས་ལས་བྱུང་ཟེར་ཏེ། མི་ལ་ལུ་ཅིག་ཨ་ནི་རོ་ཁྱི་ལ་ལུ་ཅིག་སྨོ། མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏབ་མས་ཏེ་ལགས། བཟའ་ནི་འཐུང་ནི་འཇོབ་འཇོ། ཞག་ཉལ་ནི་དགའ་ཏོག་ཏོ། འགྱོཝ་ད་ག་རི་སྦོམ་ནང་། དེ་འབདཝ་ད་ཁོ་འབད་བཏུབ་མ་བཏུབ་དེ་ག་ཅི་སྦེ་མ་ཤེསཔ་སྨོ་ཟེར་སླབ་ད་ལུ་སྐྱེ་བ་སྔོན་མ་ཁོ་ར་ཚུལ་ཁྲིམས་མ་སྲུང་མི་གི་རྟགས་ཨིན་ཟེར། ང་བཅས་མི་ཨིན་ཏེ་ར་འབད་དེ་ར་འབད་རུང་དེ་ལས་བཟའ་ནི་འཐུང་ནི་གནམ་མེད་ས་མེད་མེད། གྱོན་ནི་བཅའ་ནི་གནམ་མེད་ས་མེད་མེད། དེ་འབདཝ་ད་འབད་བཏུབ་མ་བཏུབ་ང་བཅས་ཀྱིས་ཤེས་པས་ཏེ། ག་ཅི་སྦེ་ཟེར་བ་ཅིན་སྐྱེ་བ་ཧེ་མ་ང་བཅས་ཚུལ་ཁྲིམས་སྲུང་སྲུངམ་རྟགས་ཨིན་ཟེར། ཨ་ནི་འབད་ནི་དེ་གིས་དེ་ཚུ་ཆ་མཉམ་ར་དགེ་སྡིག་གི་རྗེས་སུ་འབྲངས་ཏེ་སྦེ་དགེ་སྡིག་གི་རྣམ་སྨིན་ར་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ང་བཅས་མི་གི་ཐད་ཁར་ལས་འབད་བ་ཅིན་ལགས། ད་ང་བཅས་མི་ཨིན་ཟེར་བའི་སྒང་ལས་ག་ཅི་གི་ཐད་ལས་འབད་རུང་ཏེ་ད་སེམས་ཅན་ཚུ་ལས་ང་བཅས་ར་དྲག་ཟེར་ཨིན་པས་ཏེ་སྨོ་ལགས། ཨ་ནི་འབདཝ་ད་ལགས་ང་བཅས་མི་གིས་ལགས་ད་ཁོང་སེམས་ཅན་ཚུ་ལུ་སྡིག་ཆེན་སྙིང་རྗེ་ག་ནི་ཡང་མེད་པར་ལགས་གནང་མི་གི་སྒོ་ལས་ཏེ་མ་རུངས་པའི་ལཱ་འབད་བ་ཅིན་འདི་ཁྱད་མེདཔ་སྦེ་བརྩིཝ་ཨིན་ན་ལགས། ད་ཨ་ནི་ནཱ་གིས་གསུངས་མི་གི་དྲི་བ་འདི་ཀྲིག་ཀྲི་ར་ ང་བཅས་ར་གི་རྒྱལ་ཁབ་དང་འབྲེལ་བ་ཡོད་པའི་གི་དྲི་བ། ང་བཅས་ར་གི་མི་སྡེ་དང་འབྲེལ་བ་ཡོད་པའི་གི་དྲི་བ། ད་རེས་ནངས་པ་གི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་གི་དྲི་བ་ར་ཨིན་ཟེར་ཞུ་ནི་ཨིན། ཨ་ནི་ཁྱོད་ཀྱིས་གསུང་དོ་བཟུམ་སྦེ་སེམས་ཅན་ཟེར་སླབ་མི་འདི་སྐྱེ་བ་སྔོན་མ་ཁོ་ར་དེ་ལས་ཚོགས་མ་བསགས་པས། དེ་ལས་ལས་མི་དགེ་བའི་གི་རྣམ་སྨིན་ཅིག་གིས་སྦེ་ཏེ་ད་ལྟོ་ཁོ་འབད་བཏུབ་མ་བཏུབ་མ་ཤེས་པའི་ས་གོ་ནང་ལུ་སྐྱེཝ་ད་ལུ་ང་བཅས་ཀྱིས་ཁོང་ཧེ་མ་ལཱ་ངན་པ་འབད་འབདཝ་མས། ཨ་ནི་དང་ཕྱད་དགོ་ཟེར་སླབ་ནི་འདི་ནང་པའི་གི་ཆོས་ཀྱི་ཁ་ཐུག་ལས་མ་པ་ལས་མི་བཏུབ་ཟེར་ཞུ་ནི། ད་ཅི་ང་ཞུ་དོ་བཟུམ་སྦེ་ར་ང་བཅས་ར་གི་རྒྱ་གར་མཁས་པ་ཚུ་གིས་ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེར་སླབ་ད་ལུ་ཆོས་ཆོས་ཟེར་སླབ་མི་འདི་ར་ཕར་ལོགམ་ལུ་གནོད་པ་འདི་སྤང་དགོ་པས་ལགས། ད་ང་བཅས་ཀྱིས་བདེ་གཤེགས་སྙིང་རྗེ་ག་ནི་ཡང་མེད་པར་ཁོང་ར་ཧེ་མ་བཀྲ་མ་ཤིསཔ་འབད་འབདཝ་མས་ཟེར་སླབ་པ་ཅིན་ཨ་ནི་འཛོལ་བ་སྦོམ་ཨིན་ལགས། ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་སླབ་པ་ཅིན་ཨའེ་མ་ཧེ་མ་འབད་བཏུབ་མ་བཏུབ་མ་ཤེས་པའི་གི་ལཱ་ལེ་ཤ་འབད་འབད་ཏེ་ད་རེས་ཨ་ནི་བཟུམ་ཅིག་ནང་ལྷོད་སོ་ནུག། ད་ད་རེས་ང་བཅས་དང་མཇལ་མཇལ་བའི་གི་བསོད་ནམས་འདི་ཏེ་ང་བཅས་ར་གི་རྒྱལ་ཁབ་ནང་སྐྱེ་སྐྱེ་བའི་གི་དགེ་བའི་རྩ་བ་ཅིག་ཡོད་པ། ཨ་ནི་གི་བསོད་ནམས་འདི་དང་དགེ་བའི་རྩ་བ་འདི་ལ་བརྟེན་ནས་སྦེ་ཚེ་འདི་འཕོས་ཏེ་འགྱོཝ་ད་འབདན་ཁོང་ཡང་ང་བཅས་བཟུམ་སྦེ་ཏེ་འབད་བཏུབ་མ་བཏུབ་ཤེས་མི་ཅིག་སླབ་བཏུབ་མ་བཏུབ་ཤེས་མི་ཅིག་གི་ས་གོ་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ནི་འདི་ཁག་ཆེ་དྲགས་ཨིན་ལགས། དེ་སྦེ་མེན་པར་ཞིན་ན་ཁོང་ར་ཧེ་མ་ཏེ་བཀྲ་མ་ཤིསཔ་འབད་བའི་གི་རྣམ་སྨིན་མས་ཟེར་ང་བཅས་ཨ་ཙི་ཅིག་སྣང་མེད་སྦེ་འབད་ནི་འདི་ཏེ་ནང་པའི་ཆོས་ཁ་ཐུག་ལས་འབད་བ་ཅིན་མ་རུངམ་སྦོམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ལགས། ད་རི་དྭགས་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དཔེར་ན་སྦུལ་སྨོ་ལགས། ཏེ་ད་ཨ་ནི་སྦུལ་ལུ་ད་དུག་ཡོད་རུང་འདྲ་མེད་རུང་འདྲ་འདི་ལུ་འདྲོག་བྱེལ་འཐབ་སྟེ་ང་བཅས་ཀྱིས་མ་དགའཝ་སྐྱེཝ་མས་པ་ལགས། དེ་བཟུམ་སྦེ་ར་ཏེ་ཨ་ནི་སྦུལ་ཚུ་འདི་ད་སྲུང་དང་གཏམ་རྒྱུད་ནང་ལས་ཕར་བལྟ་སྟེ་འབད་རུང་ད་སྦུལ་འདི་དཔེ་ངན་པ་ཅིག་དང་སྦུལ་འདི་གིས་ཏེ་སྟབས་མ་བདེཝ་བཟོ་མི་ཨིན་པས་དེ་སྦེ་ཁྱེར་ཏེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ད་ཐད་རི་བ་རི་སྦུལ་འདི་ཏེ་ད་གནོདཔ་བཀལ་མི་ཅིག་སྨོ་ལགས། རི་དྭགས་སེམས་ཅན་གྱི་གྲས་ལས་གནོདཔ་བཀལ་མི་ཅིག་ཨིན་ན་ཟེར་ལགས། ཡང་ཅིན་ད་ང་བཅས་མི་གིས་ལགས་ད་སྦུལ་དང་ཏེ་གཞན་རི་དྭགས་སེམས་ཅན་ལུ་མ་དགའཝ་སྐྱེ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ། ད་ཨ་ནི་ང་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་སྦེ་གི་དྲི་བ་འདི་མངམ་སྦེ་ཞུ་དྲིས། དེ་ལས་ང་བཅས་ར་ནང་ཆོས་ནང་ལུ་ཨ་ནེམ་ཅིག་ཞིབ་འཚོལ་འབད་བ་ཅིན་ནང་ཆོས་འདི་ལུ་ང་བཅས་ཀྱིས་ཡིད་ཆེས་སྦོམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ད་ལྟོ་སྦུལ་ལུ་ང་བཅས་ཀྱིས་དཔེ་ཆ་ནང་འབད་དེ་འབད་རུང་ཤེས་དོ་ནི་ཡོད། དཔེར་ན་ང་བཅས་ར་ཕར་རྫོང་གཞིས་འདི་ཚུ་གི་སྒོ་ཁར་འགྱོ་བ་ཅིན་བྱ་གཅིག་ཕགཔ་གཅིག་སྦུལ་གཅིག་བྲིཝ་མས། འདོད་ཆགས་ཞེ་སྡང་གཏི་མུག་ཟེར། ཨ་ནི་སྦུལ་འདི་ག་ཅི་གི་དཔེ་བཀོདཔ་སྨོ་ཟེར་བ་ཅིན་ཁོ་ཞེ་སྡང་ཚ་དྲགས་ཨིན་ཟེར། དེ་འབདཝ་ད་ང་བཅས་ཀྱིས་ཁོ་བཀྲ་མ་ཤིས་པས་ཟེར་སླབ་མེན་མས་ལགས། ཁོ་ཞེ་སྡང་ཚ་དྲགས་ཨིན། ཞེ་སྡང་ག་ཅི་སྦེ་ཚ་དྲགས་སྨོ་ཟེར་བ་ཅིན་ཁོ་གུ་ཨ་ཙི་ཅིག་རེགཔ་ཅིག་ཁོ་གིས་ཕར་ལས་ཚུར་སོ་བཏབ་ཆོག་ཆོག་སྦེ་སྡོད་པས། རྒྱུ་མཚན་ག་ཅི་སྦེ་སོ་བཏབ་ཆོག་ཆོག་སྦེ་སྡོདཔ་སྨོ་ཟེར་བ་ཅིན་ཁོ་དང་ང་བཅས་ཅོག་ར་གཅིག་པ་དེ་ལགས། ང་བཅས་ར་འབད་རུང་ང་བཅས་ར་ལུ་གནོད་བཀལ་མི་ཅིག་འོང་པ་ཅིན་ང་བཅས་ཚ་ངར་ཏེ་ཟུག་འོང་མས་ཏེ། ཚ་ཁ་ཚུད་པ་ཅིན་ཕར་བྱམས་ཤིང་བྱམས་ནི་རྩིས་རྐྱབ་འོང་། མ་ཚུད་པ་ཅིན་དེ་ལས་ང་བཅས་ཀྱིས་ཚུར་ཟུག་འོང་མས། སྦུལ་ཟེར་མི་འདི་ཨ་ནི་དང་ཅོག་ར་གཅིག་ཟེར་ཞུ་ནི་སྦེ་ཨིན། རང་གིས་ཕར་ལུ་མ་དཀྲོགཔ་འདྲཝ་ཅིག་སྦེ་རང་གིས་ཕར་ལུ་གནོད་མ་བཀལ་བ་ཅིན་ཁོང་གིས་ང་བཅས་མི་སྦེ་ཟ་འོང་འདི་ཚུར་གནོད་མི་བཀལ་ལགས། ད་ང་བཅས་ཀྱིས་ཁོང་འབད་སར་འགྱོ་སྟེ་ཨ་ཙི་ཅིག་དཀྲོགཔ་ད་ལུ་ཁོང་རེ་སི་ག་ཅི་མེདཔ་སྦེ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཡང་ང་བཅས་བཟུམ་སྦེ་ཝའི་ང་བསད་མི་ད་ག་སྨོ། ཝའི་ང་ཟ་མི་ད་ག་སྨོ། ཝའི་ང་འཐུ་བཀོ་མི་ད་ག་སྨོ་ཟེར་ང་བཅས་ར་བཟུམ་ཅིག་འབད་རུང་ཡོད་པ་ཏེ་སྨོ་ཤིག་ལགས། ཝའི་ད་ལྟོ་ར་ང་བསད་མི་ད་ག། ད་ལྟོ་ར་ང་ན་མི་ཆེ་ག། ད་ལྟོ་ར་ཚ་མི་ཆེ་ག་ཟེར་ང་བཅས་ར་ལུ་གཟུགས་ལུ་ང་ཟེར་ཞེན་པའི་གི་ཞེན་པ་སྦོམ་ཅིག་ཡོད་པ་དེ་ལགས། ཨ་ནི་བཟུམ་སྦེ་སྦུལ་ཁོང་ར་ལུ་ཡང་ཡོད་ནི་འདི་གིས་ཁོང་ཡང་རེ་སི་མེདཔ་ཏེ་ཨ་ནི། དེ་འབདཝ་ད་ང་བཅས་ཀྱི་དཔེ་ཆ་ནང་དང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ཁོང་དཔེ་ངན་པ་སྦེ་བརྩིཝ་མེན་ལགས། དཔེ་བཞག་པ་ཅིན་སྦུལ་འདི་རེ་སི་མིན་ནུག་གོ་ཤིག་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་རེ་སི་མིན་ནུག། ག་ཅི་སྦེ་རེ་སི་མེདཔ་སྨོ། རང་གིས་རང་ལུ་གནམ་མེད་ས་མེད་ཆགས་པ་དང་ཞེན་པ་སྦོམ་སྦེ་ཡོདཔ་ད་ལུ་རེ་སི་མེདཔ་འགྱོཝ་ཨིན། དཔེར་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལགཔ་བཏོག་སྟེ་སྦྱིན་པ་བཏང་སྟེ་འབད་རུང་ཏེ་ཁོང་ག་ཅི་མེདཔ་སྦེ་བཞུགས་པས་ལོ། ག་ཅི་སྦེ་ཟེར་སླབ་སྨོ། རང་གིས་རང་ལུ་དེ་ཚུན་ཚོད་ཞེན་པ་མེད་ནི་འདི་གིས་མས། ང་བཅས་ར་བཟུམ་ཅིག་འབད་བ་ཅིན་རྐངམ་ལགཔ་བཏོག་ར་མི་དགོ། རོགས་ཀྱིས་ཕར་ལས་ཚུར་ཕྱག་ཅིག་ར་ཝའི་ཝའི་ཟེར། ཨ་ནི་རང་གིས་རང་ལུ་ཞེན་པ་ཨིན། དེ་གི་ནང་དོན་ཉིད་ལས་ཏེ་ཨ་ནི་སྦུལ་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་ཞེ་སྡང་ཡོད་ཟེར་སླབ་མས་པ། ཞེ་སྡང་ཤུགས་ཚ་ཤོས་ཅིག་ཨ་ནི་འབད་ནི་འདི་གིས་དཔེ་བཀོད་དཔ་མ་གཏོགས་ཅིག་ང་བཅས་ཆོས་ཀྱི་ཁ་ཐུག་ལས་ཁོང་ངན་པ་སྦེ་བརྩི། ཨ་ནི་སྦེ་འདི་བཀོདཔ་མེན་ཟེར་ཞུ་དོ་ལགས། ལགས། ལགས། ད་རེས་ནཱ་གིས་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ནེམ་མེ་ཨ་ཅི་ལགས། ང་བཅས་ཀྱིས་ལགས་ད་ཨ་ནི་བཟུམ་སྦེ་ད་ཅི་གསུང་དོ་བཟུམ་སྦེ་ར་གཏམ་རྒྱུད་དང་སྲུང་གཏམ་ནང་ལས་ཕར་ཡང་ཏེ་ད་དཔེ་འདི་གནམ་མེད་ས་མེད་སྦུལ་འདི་སྨོ་ལགས་དཔེ་ངན་པ་ཅིག་ལུ་བཞག་སྦེ་ཨ་ནི་གོ་བ་བརྡ་ལུ་གི་འགྱོ་ནི་ཡང་ཉེན་ཁ་འདུག་སྨོ་ལགས། ཨ་ནི་བཟུམ་སྦེ་ལགས། ཏེ་ད་བླམ་ཆོས་ཀྱི་མཆོདཔ་འདི་སྨོ་ལགས་ད་གོང་ཚད་ལས་འབད་བ་ཅིན་གནམ་མེད་ས་མེད་མཐོ་ཤོས་ཅིག་སྦེ་ད་ཏེ་མཆོད་བཤམ་ནང་བཞག་པ་ཅིན་འདི་བྱིན་རླབས་ཅན་དང་དེ་ལས་རྩ་ཆེ་ཤོས་ཅིག་ཨིན་ཟེར་དེ་སྦེ་བརྩི་ནི་འདུག་པ་ལགས། ད་ཐད་རི་བ་རི་ཨ་ནི་བླམ་ཆོས་ཀྱི་མཆོདཔ་འདི་ད་མཆོད་བཤམ་ནང་བཞག་པ་ཅིན་བྱིན་རླབས་འདི་ད་ཨ་ཙི་ལོགས་སུ་སྦེ་མང་སུ་སྦེ་ཐོབ་ཨིན་ན་ཟེར་མི་ཚུ་གིས་དྲི་བ་ཨ་ནི་བཀོད་ནི་འདུག་ལགས། ཨ་ནི་གི་ ལགས། ད་ཨ་ནི་གི་དྲི་བ་འདི་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་ཕར་ཁ་གསལ་ཏེ་ར་ཞུ་དགོཔ་ཅིག་ཨིན་མས་ལགས། བཀའ་དྲིན་ཆེ། ད་ཨ་ནི་བླམ་ཆོས་ཀྱི་མཆོདཔ་གོང་ཚད་སྦོམ་ཨིན་རིན་ཐང་ཆེ་བ་ཨིན་ཟེར་སླབ་མི་འདི་བདེན་ལགས། དེ་འདི་བདེན་མས། ང་བཅས་ག་གིས་ཤེས་པས། དེ་འབདཝ་ད་བླམ་ཆོས་ཀྱི་མཆོདཔ་འདི་མཆོད་བཤམ་ནང་བཞག་པ་ཅིན་ ཁོ་ལས་བྱིན་རླབས་ཐེབས་ཐོབ་ཟེར་སླབ་མི་འདི་ཨ་ནི་མ་པ་ལས་མི་བདེན་ཟེར་ཞུ་དོ། ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་མ་པ་ལས་ར་མེད། ད་འདི་མཆོད་བཤམས་ནང་ག་དེ་སྦེ་ལྷོད་ལྷོདཔ་སྨོ་ཟེར་སླབ་པ་ཅིན་དེ་ཁར་གྱི་མི་རུང་སྦྱིན་བདག་འབྱོར་པ་ཅན་སྨོ་ཆོས་ལུ་གནམ་མེད་ས་མེད་དད་པ་ཡོད་མི་ཚུ་གིས་རང་ནང་ག་ཅི་རྩ་ཆེ་མི་འདི་ཏེ་ཡར་སངས་རྒྱས་ཆོས་དགེ་འདུན་ལུ་ཕུལཝ་མས་པ་ཏེ། ཨ་ནི་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་རོགས་གཙོ་བོ་ག་གིས་ཕུལ་ནི་འགོ་བཙུགས་ནུག་ཟེར་བ་ཅིན་མར་དར་དཀར་དཔོན་སློབ་ཨིན་ན་ཅིག་ཨིན་མས་པ་ལགས། ཨ་ནི་ཏེ་ཞབས་དྲུང་རིན་པོ་ཆེ་ལུ་འབུལ་བ་ཕུལཝ་ད་ལུ་ཏེ་རོགས་ཁོ་གིས་མར་ལས་གླངམོ་ཆེ་གི་མཆེཝ་འཐེན་ནི་འདི་གིས་ཏེ་ཁོ་གིས་མར་ལུ་ཨ་ནི་རིན་ཐང་ཆེ་ཤོས་རྩ་ཆེ་ཤོས་འདི་གླངམོ་ཆེ་གི་མཆེཝ་འདི་སྦེ་བརྩི་དོ་མས་ཏེ། ཏེ་ཨ་ནི་རོགས་ཡར་བླ་མ་ལུ་གླངམོ་ཆེ་གི་མཆེཝ་འདི་བླ་མའི་གི་འབུལ་བ་སྦེ་ཕུལཝ་ད་ལུ་ཏེ་བླ་མ་གིས་དེ་མཁྱེནམ་མས་ཏེ་སྨོ། གླངམོ་ཆེ་ཟེར་མི་འདི་དང་པ་ཟེར་སླབ་ད་ལུ་ཡང་ཅིན་སེམས་ཅན་འདི་བསད་བསདཔ་འོང་། ཡང་ཅིན་ཤི་ཤིཝ་འོང་། ད་གཉིས་པ་ཟེརཝ་ད་ང་ལུ་འབག་འོང་མི་འདི་ཡང་དེ་ལས་ཁོ་ང་ལུ་དད་པ་ཡིད་ཆེས་ཅིག་སྐྱེས་ཏེ་འོང་མི་ཨིན་ཟེར་སྨོ། ད་འདི་ཏེ་གང་བྱུང་མང་བྱུང་སྦེ་རང་གི་སྒེར་གྱི་ལག་ལེན་འཐབ་བཞག་པ་ཅིན་ཁུངས་ག་ནི་མེད། དེ་བ་འདི་ཁོ་གིས་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྒྱན་ཆ་ཅིག་སྦེ་ད་མཆོད་བཤམས་མཛེས་པའི་རྒྱན་ཆ་ཅིག་སྦེ་ཕུལ་བཞག་པ་ཅིན་དེ་གི་དགེ་བའི་རྩ་བ་དེ་ལ་བརྟེན་ནས་གླངམོ་ཆེ་ཁོ་ར་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་སྡིག་སྒྲིབ་བྱང་ནི་གི་ཁེ་ཕན་ཡོད་སྨོ་ཤིག་ལགས། ཡར་ཕུལ་མི་ག་ཨིན་ཏེ་ར་འབད་རུང་ཕུལ་བར་འོང་མི་གི་མི་འདི་ཁོ་ར་ལུ་ཡང་བསོད་ནམས་ཅིག་བསག་ནི་གི་ཁེ་ཕན་འདུག། ཨ་ནི་འབད་ནི་དེ་གིས་མཆོད་བཤམས་ནང་ལུ་ཕུལ་ཏེ་བཞག་ད་མ་གཏོགས་ཅིག་གླངམོ་ཆེ་གི་མཆེཝ་མཆོད་བཤམས་ནང་བཞག་པ་ཅིན་བྱིན་རླབས་ཐེབས་འགྱོ་བས་ལོ། དེ་ལུ་བྱིན་རླབས་ཡོད་ལོ་ཟེར་མི་འདི་ཏེ་ང་བཅས་ཆོས་ཕྱོགས་ང་གིས་ང་རའི་ཁ་ཐུག་ལས་འབདཝ་ད་ང་གིས་ཏེ་དཔེ་ཆ་ག་ཅི་ནང་ལུ་མ་མཇལ་ཟེར་ཞུ་དོ། ད་ང་བཅས་ཀྱིས་འབད་ཐངས་ག་དེ་སྦེ་འབད་དོ་བྱུངམ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་ལུ་རྩ་ཆེ་དྲགས་འདི་དང་དེ་ལས་རིན་ཐང་སྦོམ་གྱི་ཅ་ལ་འདི་ཚུ་ཏེ་བླ་མ་དཀོན་མཆོག་ལུ་ཕུལཝ་མས་པ། ཏེ་ལྷོད་ནི་འདི་ཨ་ནི་སྦེ་ལྷོད་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་རུང་འདི་བཟུམ་སྦེ་ལགས་ད་ང་བཅས་ཀྱིས་ད་བུམ་པའི་ཁ་རྒྱན་སྦེ་ད་རྨ་བྱ་གི་མདོངས་སྒྲོ་འདི་ལག་ལེན་འཐབ་ནི་འདུག་པ་ལགས། ད་ཨ་ནི་བུམ་པའི་ཁ་རྒྱན་སྦེ་ད་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་འདི་གི་ཚབ་མ་སྦེ་ཏེ་ལོགས་སུ་སྦེ་སོ་སོ་སྦེ་བཞག་རུང་བཏུབ་ག་ཟེར་ལགས། ག་དེ་སྦེ་སྨོ་ལགས། ལགས། ད་ཨ་ནི་གི་དྲི་བ་འདི་ལུ་ཨ་ནི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ད་བུམ་པའི་ཁ་རྒྱན་འདི་ལུ་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་དགོ་ག་ཟེར་སླབ་པ་ཅིན་ང་བཅས་ར་གསང་སྔགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཁོ་གྲིབ་དག་བྱེད་ཀྱི་ཐབས་ཤེས་ཅིག་སྦེ་བརྩིཝ་མས་པ། ཨ་ནི་ང་བཅས་ར་གི་ལུས་ངག་ཡིད་གསུམ་ལུ་ཡོད་པའི་གྲིབ་དག་བྱེད་ཅིག་གི་ཐབས་ཅིག་སྦེ། དེ་འབདཝ་ད་འདི་ཨིན་ཅི་མིན་ཅི་ར་རྨ་བྱ་གི་སྒྲོ་ཆག་པ་ཆག་པ་སྦེ་དགོ་ག་ཟེར་ན་ཨ་ནི་མི་དགོ། རྫས་སྦྱོར་ཅིག་ཡོད་པ་ཅིན་དཔེར་ན་ཕུད་རྡོག་གཅིག་ཡོད་པ་ཅིན་སྨོ། ད་ད་རེས་ནངས་པ་གི་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཝའི་ད་རྨ་བྱ་རྩ་མེད་འགྱོ་མི་འདི་གཅིག་བུམ་པའི་ཁ་རྒྱན་འདི་ཚུ་གིས་འགྱོཝ་མེན་ན་ཟེར་དོགས་པ་འདུག་པ་ཏེ་ཁོང་གིས། ཨིན་ཅི་མིན་ཅི་ང་བཅས་བུམ་པའི་ཁ་རྒྱན་འདི་ལུ་དེ་ལས་རྨ་བྱ་གླིང་གླིང་སྦེ་བསད་དགོ་པའི་གི་ངེས་པ་ཡང་ག་ནི་ཡང་མེད། དེ་བཟུམ་སྦེ་བུམ་པའི་ཁ་རྒྱན་ཟེརཝ་ད་ལུ་རྨ་བྱ་གི་སྒྲོ་ལྟེམ་ལྟེ་སྦེ་བཙུགས་དགོ་པའི་ངེས་པ་ག་ནི་ཡང་མེད་ལགས། དེ་ནང་ལུ་རྟ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལྟོ་འགྱོ་བ་བདེ་ནི་འདི་གིས་སྟབས་བདེ་ནི་འདི་གིས་ལེ་ཤ་བཞག་བཞག་ད་མས། གལ་སྲིད་སྟབས་མ་བདེཝ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་སྦོམ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རྫས་སྦྱོར་ཆུང་ཀུ་ཅིག་བཀལ་ད་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་མངམ་སྦེ་དགོ་པའི་ངེས་པ་མེད་ལགས་ཏེ། ལགས་ལགས་བཀའ་དྲིན་ཆེ་ལགས། ད་རུང་ཅིག་འདི་ལགས་ནང་པའི་སྨན་བཟོ་བའི་སྐབས་ལགས་ད་རྫས་སྦྱོར་ཅིག་སྦེ་ཏེ་ད་དོམ་མཁྲིས་བཟུམ་སྦེ་སྨོ་ལགས། ད་སེམས་ཅན་གྱི་ཆ་ཤས་དགོཔ་སྦེ་ཨིན་མས་ལགས། ད་ཨ་ནི་འདི་ད་ནང་པའི་ཆོས་ཀྱི་ཁ་ཐུག་ལས་ལགས་ཏེ་སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ད་སྤྱིར་བཏང་གི་གསོ་བ་རིག་པ་འདི་ང་བཅས་ནང་དོན་རིག་པ་མེན་ཟེར་ཞུ་ནི་སྦེ་ཨིན། གསོ་བ་རིག་པ་ཟེར་མི་འདི་རུང་ཕྱི་པ་གིས་ཡང་གསོ་བ་རིག་པ་འདི་ལྷབ་སྦྱང་ལག་ལེན་འཐབ་འོང་། ཏེ་ང་བཅས་ནང་པ་གིས་འབད་དེ་འབད་རུང་གསོ་བ་རིག་པ་འདི་སྦྱང་ལྷབ་ལག་ལེན་འཐབ་ཨིན་ལགས། དེ་འབདཝ་ད་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབདཝ་ད་ལུ་གླ་རྩི་དང་དེ་ལས་ང་བཅས་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་ལུ་ཕན་བཏགས་ནི་གི་སྨན་བཟོ་ཟེར་མི་འདི་མ་པ་ལས་ཐོན་ནི་མེད་ལགས། ད་གླ་རྩི་དང་དོམ་མཁྲིས་ཀྱིས་ཕན་ཟེར་ཕན་ཐངས་ག་དེ་སྦེ་ཕན་དགོ་ཟེར་སླབ་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཁོང་ར་རང་བཞིན་གྱིས་ཤི་ཤིཝ་ལགས། ང་བཅས་དཔེ་ཆ་ནང་ལུ་འབདཝ་ད་ལུ་ག་དེ་སྦེ་ཐོན་འོང་ཟེར་སླབ་པ་ཅིན་དཔེར་ན་མཐོང་ཐོས་དོགས་གསུམ་དང་བྲལ་བའི་ཤ་ཟེར་ཏེ། རང་གིས་བསད་ས་མངོན་སུམ་དུ་ཡང་མ་མཐོང་སྨོ་ལགས། དེ་བསད་བསདཔ་ཨིན་ན་མེན་ན་སྙམ་པའི་གི་དོགས་པ་ཡང་མེད། དེ་བསད་བསདཔ་ཨིན་མེན་ཟེར་གོ་ཡང་མ་གོ་བ་ཅིན་ཨ་ནི་བཟུམ་མའི་གི་གླ་རྩི་ཅིག་དང་དོམ་མཁྲིས་ཅིག་ཐོབ་པ་ཅིན་འདི་དེ་ལས་ང་བཅས་ཀྱི་གསོ་བའི་གི་ལག་ལེན་གྱི་ཁ་ཐུག་ལས་སྦེ་དེ་ལས་སེམས་ཅན་གཞན་ནད་ན་ཚ་གིས་གདུང་སྟེ་སྡོད་མི་འདི་ལུ་ཕན་བཏགས་ད་པ་ཅིན་བཏུབ་ཟེར་དོན་དག་མ་གཏོགས་ཅིག་གཞན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན་ཅི་མིན་ཅི་ར་ཕི་ནང་རུང་ཏེ་དོམ་དང་གླ་ཆུམ་འདི་ཚུ་བསྲེགས། དེ་གི་གླ་རྩི་བསྟེན་ཏེ་སྦེ་འབད་ཟེར་མ་པ་ལས་ར་མེད། ང་དཔེ་ཅིག་ཞུ་གེ་ལགས། ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཧེ་མ་སྦུལ་ཅིག་གིས་སྦལཔ་ཅིག་ཟ་དེས་ཟེར་མས། ད་སྦུལ་འདི་གིས་སྦལཔ་འདི་ཟཝ་ད་ལུ་མི་འདི་གིས་མནོ་བསམ་བཏང་མི་ཟེར་མས། སྦུལ་འདི་གི་ཁ་ནང་ལས་སྦལཔ་འདི་འཕྱོ་ད་པ་ཅིན་སྦུལ་འདི་ལྟོཝ་བཀྱེས་ཏེ་ཤི་ནི་མས་ཟེར། ཝའི་ཏེ་དེ་སྦེ་ར་བཞག་ད་པ་ཅིན་སྦལཔ་ཤི་ནི་མས་ཟེར། ག་དེ་སྦེ་དྲག་ག་ཟེར་སླབ་ད་ལུ་སངས་རྒྱས་ཀྱིས་ཁོ་ལུ་ལུང་བསྟན་མི་ཟེར་མས། ཁྱོད་ཀྱིས་དེ་ཚུན་ཚོད་ཀྱི་སྙིང་རྗེ་ཅིག་ར་ཡོད་པ་ཅིན་ཁྱོད་ཀྱི་གཟུགས་ཁ་ལས་ཤ་སྤོ་སྟེ་སྦུལ་འདི་ཁར་བཙུགས་མི་ཚུགས་པ་ག་ཟེར། ཨ་ནི་ཁྱོད་ཀྱི་གཟུགས་ཁ་ལས་ཤ་འདི་སྤོ་སྟེ་སྦུལ་འདི་ཁར་བཙུགས་ད་པ་ཅིན་སྦུལ་འདི་སྲོག་སྐྱབས་འབདཝ་མས། སྦལཔ་འདི་སྲོག་སྐྱབས་འབདཝ་མས་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཆོས་འདི་སྒྲུབ་ད་ལུ་རང་གཞན་གཉིས་ཆ་ར་ལུ་གནོད་པ་ག་ནི་མེདཔ་ཅིག་སྦེ་འབད་དགོཔ་མ་གཏོགས་ཅིག་གཅིག་ལུ་གནོད་གཅིག་ལུ་ཕན་ཏེ་འབད་ནི་འདི་ང་བཅས་ནང་པའི་གི་ལྟ་གྲུབ་ནང་མེད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ཁྱོད་ཀྱིས་དྲི་བ་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་གསོ་བ་རིག་པ་ནང་ལུ་དེ་ལས་ཨ་ནི་གླ་རྩི་འདི་ཚུ་དང་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་སྲོག་སྐྱབས་འབད་ནི་གི་དོན་ལུ་དེ་ལས་སྨན་སྦྱོར་འབད་ཟེར་སླབ་ནི་འདི་ཨ་ནི་ཆོས་ཀྱི་བསླབ་བྱ་མ་པ་ལས་མེན་ཟེར་ཞུ་ནི་ལགས། ཨ་ནི་དམ་པའི་ཆོས་དང་རྒྱབ་འགལ་ར་ར་ཨིན། ཨ་ནི་མ་པ་ལས་མི་རུང་། ད་དེ་དང་འབྲེལ་ཏེ་སྦེ་ང་ཨ་ཙི་ཅིག་ཐེབས་སྦེ་ཞུ་གེ། ད་རེས་ནངས་པ་བཟུམ་ཅིག་འབད་དེ་འབད་རུང་ད་ཁྱོད་ར་ནད་ན་ཚ་ཨ་ཙི་ཅིག་དུམ་ཅིག་སྨོ། དོམ་མཁྲིས་གོང་སྦོམ་སྦེ་ཉོ་དགོ་པས། གླ་རྩི་གོང་སྦོམ་སྦེ་ཉོ་དགོ་པས་ཟེར་སླབ་མི་འདི་རང་དོན་རྐྱངམ་ཅིག་མནོ་བསམ་བཏང་མི་གི་བློ་ཨིན་མས་པ་ལགས། ཨ་ནི་མནོ་བསམ་ལེགས་ཤོམ་སྦེ་བཏང་པ་ཅིན་ང་ཡུན་རིངམོ་སྦེ་སྡོད་དགོ་མནོ་དོ་བཟུམ་ཅིག་རོགས་ཡང་སྡོད་འོང་ཟེར་སླབ་མི་འདི་མནོ་བསམ་བཏང་དགོ་པས། དེ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གླ་རྩི་དང་དོམ་མཁྲིས་བསྟེན་ཏེ་སེམས་ཅན་གཞན་གྱི་སྲོག་སྐྱབས་འབད་ནི་འདི་དེ་ལས་ང་བཅས་ནང་ཆོས་ཀྱི་བསླབ་བྱ་མ་པ་ལས་ར་མེན་ཟེར་ཞུ་དོ་ལགས། ལགས་སོ། ཏེ་མཁན་པོ་ལགས། ད་ཨེ་ཤི་ཡ་རྒྱལ་ཁབ་ཚུ་ནང་དང་ཏེ་འདི་གི་ནང་ལས་ལགས་ད་ང་བཅས་སངས་རྒྱས་བསྟན་པ་དར་བའི་ཡུལ་རྒྱལ་ཁབ་ཚུ་ནང་ཡང་སྨོ་ལགས། ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་དང་འབྲེལ་བའི་ལགས་ཚོང་ཨ་ནི་བཟུམ་སྦེ་འཐབ་མི་འདི་གནད་དོན་འདི་གནམ་མེད་ས་མེད་ད་ཁྱབ་ཆེ་ཤོས་ཅིག་སྦེ་ཡར་སོང་ནུག་པ་ལགས། ཏེ་འདི་ལུ་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ར་གོ་བ་བརྡ་སྤྲོད་ཕུལ་དགོཔ་ཅིག་ཨིན་ཟེར་ཞུ་དོ་ལགས། ད་གོ་བ་བརྡ་སྤྲོད་ཟེར་སླབ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་སྤྱིར་བཏང་གི་ཨེ་ཤི་ཡ་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་མས་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་གླ་རྩི་དགོ་པས་ཟེར་གླ་ལྕུམ་བསད། ཏེ་དོམ་མཁྲིས་དགོ་པས་ཟེར་དོམ་བསད། དེ་ལས་སྟག་གི་པགས་ཀོ་དང་ར་ཏོ་དགོ་པས་ཟེར་སྟག་བསད་མི་འདི་ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཅན་ཕར་ལོགམ་འདི་ལུ་བསད་ཐངས་འདི་གསུམ་ཡོད་པས། འདོད་ཆགས་ཀྱི་སྒོ་ནས་སྦེ་སྲོག་གཅོད་ཐངས། ཞེ་སྡང་གི་སྒོ་ནས་སྦེ་སྲོག་གཅོད་ཐངས། གཏི་མུག་གི་སྒོ་ནས་སྦེ་སྲོག་གཅོད་ཐངས་ཟེར། ད་ཨ་ནི་ད་ལྟོ་ཨ་ནི་སྦེ་འབད་མི་འདི་ཚུ་མང་ཆེ་བ་ཅིག་འདོད་ཆགས་དང་གཏི་མུག་གི་ཐོག་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། འདོད་ཆགས་ཟེར་སླབ་པ་ཅིན་ཏེ་ང་གནམ་མེད་ས་མེད་ཕྱུགཔོ་སྦེ་ཟ་ནི་ཟེར་སྨོ་ཤིག་ལགས། གླ་རྩི་ཟེར་མི་ཚུ་གོང་སྦོམ་ཐོབ་པས། དོམ་མཁྲིས་གོང་སྦོམ་ཐོབ་པས། སྟག་གི་པགས་ཀོ་འདི་ཚུ་གི་གོང་སྦོམ་ཐོབ་པས། ང་ཕྱུགཔོ་སྦེ་ཟ་ནི་སྙམ་པའི་གི་བློ་འདོད་ཆགས་འདུག་པ་ཏེ། ཨ་ནི་འདོད་ཆགས་ཀྱིས་སྦེ་བསད་ཐངས་ཅིག། ལ་ལུ་ཅིག་གཏི་མུག། གཏི་མུག་ཟེར་སླབ་པ་ཅིན་འབད་བཏུབ་མ་བཏུབ་པའི་རྣམ་གཞག་མ་ཤེས་པ་ཏེ། ང་བཅས་ར་རྒྱལ་ཁབ་ནང་ག་དེ་སྦེ་ཨིན་རུང་ལ་ལུ་ཅིག་རུང་རྒྱུ་དཔེ་ཆ་གནམ་མེད་ས་མེད་ཡོད། ག་ཅི་འབདཝ་དྲག་ག་མ་ཤེས་པར་ཤ་བདའ་སྡོད་མི་འདུག་པ་ཏེ། ཨ་ནི་འདི་ཚུ་གཏི་མུག་གི་ཐོག་ལས་ཨིན་ལགས། ད་ཨ་ནི་ད་ལྟོ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ལཱ་འདི་མཚམས་འཇོག་མ་འབད་བར་མུ་མཐུད་དེ་འབད་སྡོདཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ར་གི་འགྲོ་བ་མི་གི་ཆགས་ཐངས་འདི་ལུ་ར་གནོད་པ་སྦོམ་ཡོད། གཉིས་པ་ཟེརཝ་ད་མ་འོངས་པའི་ང་བཅས་ར་གི་བུ་བརྒྱུད་འདི་ཚུ་ལུ་དེ་གིས་གནམ་མེད་ས་མེད་གནོད་འོང་། དཔེ་བཞག་པ་ཅིན་ད་ང་བཅས་ར་གིས་འབད་ས་མ་ཤེས་མི་སེམས་ཅན་ལ་ལུ་རྒྱུན་ཆད་དེ་འགྱོ་དེས་པ་ཏེ་ལགས། ཨ་ནི་འདི་ཚུ་ཡོད་ཟེར་སླབ་ད་ལུ་ང་བཅས་དགོད་བྲ་འོང་མས་པ་ཏེ། ཨ་ག་ལས་མཐོང་ནི་མིན་ནུག་ཏེ་ཟེར། དེ་དགོད་བྲ་ནི་མེན། མ་ཤེས་ན་ཚ་གྱང་ལང་དགོ་པས་ལགས། ཨ་ནི་འབད་ནི་དེ་གིས་ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་དེ་ལས་ཤ་བདའ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་དེ་སྦེ་རྩ་ལས་ར་མཛད་གནང་མ་ད་ཟེར་ཞུ་ནི། དེ་གིས་ང་བཅས་འཚོ་བ་ལེགས་ཤོམ་སྦེ་སྐྱོང་མི་ཚེ་དགའ་ཏོག་ཏོ་སྦེ་སྡོད་མི་ཚུགས་ལགས། ཁྱོད་ར་དགའ་ཏོག་ཏོ་སྦེ་མི་ཚེ་སྐྱོང་ད་དེ་འབད་རུང་ལྟ་མ་ཁྱོད་ཀྱི་བུ་གཞི་ལུ་གནམ་མེད་ས་མེད་དཀའ་ངལ་འཕྱད་དེ་འདུག་ལགས། ཨ་ནི་འབད་ནི་དེ་གིས་ཏེ་རང་ཏི་རུ་ཨ་ཙི་ཅིག་ཐོབ་ནི་གི་དོན་ལུ་སྨོ་སྟབས་བདེ་ཏོག་ཏོ་ཨ་ཙི་ཅིག་བཟོ་ནི་གི་དོན་ལུ་ཏེ་རོགས་དེ་སྦེ་གནོད་བསྐྱལ་མ་ད་ཟེར་ཞུ་ནི། ཏེ་ང་གིས་དཔེ་ཅིག་ཞུ་བ་ཅིན་ཁྱོད་ར་ག་ཅི་ལུ་ཡང་བལྟ་མ་དགོ། ཤཝ་ལུ་བལྟ་ཤིག། ཤཝ་འདི་ཁོ་གིས་ཚེ་ཐེངས་གཅིག་འདི་རཝ་འདི་མགུ་ཏོ་ཁར་བཀལ་མ་བདེ་བར་དཀའ་ངལ་འཕྱད་དེ་འགྱོ་ཡི། ཏེ་ལོག་སྟེ་ང་བཅས་མི་གི་ཧིང་ནང་འཛུལ་ཏེ་ཤི་ར་ཤི་ནི་གི་གདོང་ཁ་གུ་ལྷོད་པའི་སྒང་ལས་རཝ་འདི་ཤི་རོགས་འབད་མི་ཨིན་ལགས། དེ་ལས་ཐར་རོགས་འབད་མི་མེན་མས། དཔེ་ཨ་ནི་བཟུམ་སྦེ་ཁྱོད་ར་ཆ་ཁྱབ་ད་ལྟོ་རུང་ཤ་བདའ་སྡོད་སྨོ་ལགས། དོམ་བསད་སྡོད། གླ་ལྕུམ་བསད་སྡོད། ཕགཔ་བསད་དེ་སྡོད། ནངས་པ་གནངས་ཚེ་ཁྱོད་འཆི་བདག་གི་བདུད་འདི་འོང་སྦེ་ཁྱོད་ཤི་ནི་གུ་ལྷོད་པའི་སྒང་ལས་དེ་ཡང་བློ་འགྱོད་བསྐྱེད་དེ་ཤི་རོགས་འབད་མི་མ་གཏོགས་ཅིག་ཤི་ནི་ལུ་ཕན་མི་དང་ཁྱོད་ཀྱི་བུ་གཞི་ལུ་ཕན་མི་ལཱ་ག་ནི་ཡང་མེན། དེ་འབད་ནི་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ལུ་དེ་བཟུམ་རེ་མཛད་མི་ཡོད་པ་ཅིན་ད་ང་བཅས་ཀྱིས་ཁ་གིས་སྦེ་བཟོ་བཟོ་སྟེ་སླབ་མེན། མ་ཤེས་ན་ལུ་སངས་རྒྱས་བཅོམ་ལྡན་འདས་ཀྱི་གསུང་དྲི་མ་མེད་པ་ནང་ལུ་གསུངས་ཏེ་ཡོད། དེ་ཚུ་མ་པ་ལས་མ་རུང་བའི་གི་ལཱ། དེ་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མས། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་རྒྱབ་འགལ་གྱི་ལཱ་འབད་སྡོད་ད་པ་ཅིན་རྒྱལ་ཁབ་གཞན་གྱིས་འབད་དེ་འབད་རུང་ཁ་བཏང་ས་ཅིག། མ་འོངས་པ་ནང་ང་བཅས་ར་གི་བུ་གཞི་འདི་ཚུ་གིས་འབད་དེ་འབད་རུང་ཨའོ་ང་བཅས་ཕམ་ཚུ་གིས་ཨ་ནི་སྦེ་འབད་སྡོད་ད་ནུག། ཏེ་ད་སྟབས་མ་བདེ་མི་འདི་ཁོང་ཨིན་མས་ཟེར་ཨ་ནི་བཟུམ་འབད་ནི་གི་ཉེན་ཁ་སྦོམ་ཡོད་ནི་དེ་གིས་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གི་ཏེ་ཤ་བདའ་ནི་ཉ་བཟུང་ནི་གི་ལཱ་འདི་ཚུ་མ་པ་ལས་མ་རུངམ་ཅིག་ཨིན་ཟེར་ཞུ་དོ་ལགས། ལགས། ད་རུང་འདི་དང་གཅིག་ཁར་ལགས་འདི་རིགས་བསྒྲེས་ཏེ་ལགས་ད་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་དེ་འབད་རུང་ལགས་ནག་ཚོང་འཐབ་མི་ལུ་བརྟེན་ཏེ་གིས་སྦེ་ད་སྟབས་མ་བདེཝ་ལེ་ཤ་བྱུང་སྟེ་འདུག་ལགས། དེ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ཐོན་ཏེ་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ད་གནང་བ་མེད་པར་ཤ་བདའ་ནི་དང་ཏེ་ད་རི་དྭགས་སེམས་ཅན་གྱི་ད་ཐོན་སྐྱེད་ཚུ་ལགས་ནག་ཚོང་འཐབ་ནི་ལས་དེའི་འཕྲོ་ལས་ར་ཏེ་བཀག་ཆ་འབད་དེ་གིས་སྦེ་ལགས་ད་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་འབད་དགོཔ་འདུག་ག་ཟེར་ལགས། ད་དེ་ང་གིས་ལན་ཐད་ཀར་དུ་ཞུ་བ་གིས་ཨ་ནི་ཐད་ཀར་དུ་ཚད་འཛིན་འབད་དགོ་ཟེར་ཞུ་ནི་ལགས། ད་ ཨིན་ཅི་མིན་ཅི་བཀག་དགོཔ་ཅིག་ཨིན་ལགས། ད་དེ་སྦེ་བཀག་དགོ་མི་འདི་མི་གིས་མནོ་བསམ་བཏངམ་མ་པ་ཏེ་ཁྲལ་གྱི་དཀའ་ངལ་སེལ་ནི་གི་རྐྱངམ་ཅིག་མནོ་བསམ་བཏངམ་འདྲས་ཟེར་མནོ་སྟེ། ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་ཁྲལ་གྱི་དཀའ་ངལ་རྐྱངམ་ཅིག་སེལ་ནི་གི་མནོ་བསམ་བཏང་སྟེ་ཞུཝ་མེན་ལགས། ཕུགས་ལས་ཕུགས་ཀྱི་ལོ་རྒྱུས་སླབ་པས་ར། ང་བཅས་ར་གི་མི་ཚེ་འདི་སྨོ་ད་ལྟོ་ཤི་སྦེ་ད་རྫོགས་ནི་འབད་བ་ཅིན་ཁྱད་མིན་ནུག་པ། ང་བཅས་ར་ཤི་ཚརཝ་ཅིག་འོག་ལས་ཀྱི་ཨ་ལུ་ག་ཡང་འོང་ནི་མེད་པས་འབད་བ་ཅིན་འདི་ཁྱད་མིན་ནུག་པ། ང་བཅས་ར་གི་མི་ཚེ་འདི་རྫོགས་ཅི་ར་ད་རུང་ལོག་སྐྱེ་ད་རུང་ཤི་ད་རུང་སྐྱེ་ད་རུང་ཤི་སྐྱེ་དགོཔ་ད་ལུ་སྐྱེཝ་ད་ལུ་སྐྱེ་བ་ལེགས་ཤོམ་ཅིག་ནང་ལུ་སྐྱེ་དགོ་པ་ཅིན་ལཱ་ངན་པ་ཨ་ནི་འདི་ཚུ་མཚམས་འཇོག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངས་དེ་སྦེ་ཨ་ནི་སྣང་བ་མེད་པ་ཟེར་ཏེ་ང་བཅས་ར་གིས་འདི་ཤ་བདའ་ནི་འདི་སྣང་བ་ཡོད་རུང་འདྲ་མེད་རུང་འདྲ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་མ་པ་ལས་མ་རུང་པ་ཅིག་ཨིན་ལགས། གཞུང་གི་གནང་བ་ཡོད་དེ་སྦེ་ཤ་བདའ་སྟེ་འབད་རུང་ཏེ་ང་བཅས་མ་རུང་པ་ཅིག་ང་བཅས་ཁ་ཐུག་ལས་འབད། ད་ཅི་ང་ཞུ་དོ་བཟུམ་སྦེ་ཨིན། ཆོས་ནི་མདོར་ན་མི་འཚེ་བ་ཟེར་སླབ་ད་ལུ་གཞན་ལུ་གནོད་བསྐྱལ་ནི་འདི་ཆོས་མ་ཡིན་པ་ཅིག་འབདཝ་ད་ལུ་ཨ་ནི་མ་པ་ལས་མི་རུང་ཟེར་སླབ་ནི། ད་དེ་དུས་ཤོས་ལས་ཚད་འཛིན་འབད་དགོ་པ་ཅིན་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་ཐབས་ཤེས་དྲག་ཤོས་ར་ག་ཅི་འདུག་ཟེར་བ་ཅིན་ང་ད་ཅི་ཞུ་མི་འདི་རང་འདོད་ཚ་དྲགས་འབད་ནི་འདི་ཉུང་སུ་བཏང་དགོ། ང་ཕྱུགཔོ་འགྱོ་དགོ་ལོ། ང་ག་བ་ང་རྔམ་དགོ་ལོ། ག་བ་འདི་ང་དྲག་དགོ་ལོ་ཟེར་ཨ་ནི་བཟུམ་མའི་གི་བློ་འདི་ལེ་ཤ་འོངམ་ད་ར་ཏེ་ཏི་རུ་དགོཔ་མངམ་ཐོན་སྨོ་ཤིག་ལགས། ཏི་རུ་དགོཔ་མངམ་ཐོནམ་ད་ར་ལཱ་ག་ཅི་གོ་ཅི་ག་ཅི་འབད་འོང་མ་ཏེ་མི་གིས། ཨ་ནི་འབད་ནི་འདི་གིས་རང་གི་འདོད་པ་འདི་ཆུང་སུ་ཅིག། དཔེ་བཞག་པ་ཅིན་ཏེ་ང་ཨ་ཙི་ཕར་སྲས་མཁར་སྦེ་ར་ཞུ་བ་གིས་དཔེར་ན་ང་བཅས་ཚེས་བཅུ་མཇལ་བར་ག་གིས་འགྱོ་ཡི་ལགས། ད་ང་བཅས་ཕལ་སྐད་ནང་ཞུ་བ་ཅིན་ཨ་ཅོ་ཕན་ཐོགས་ཟེར་སླབ་མས། ཨ་ནི་དཔེ་ར་ཨ་ནི་སྟོན་མི། ཁྱི་ར་བ་མགོན་པོ་རྡོ་རྗེ་ཨ་ཅོ་འདི་གིས་ཤ་བདའ་སྟེ་ར་སྡོདཔ་ད་མི་ལ་རས་པ་གིས་གསུངམ་མས་པ་ཏེ་སྨོ། ཁྱོད་ཤཝ་འདི་བསད་དེ་ག་ཅི་འབད་ནི་འབདཝ་ཟེར་སླབ་ད་ལུ་ང་ཉིནམ་བདུན་གྱི་ལྟོ་ལང་མི་ཟེར་ཏེ། མི་ལ་རས་པ་ཨ་ནི་གསུངམ་མས་པ་ཏེ། ཨ་ཙི་སྡོད་སྨ་རེ་མགོན་པོ་རྡོ་རྗེ་ང་སླབ་གེ། ཁྱོད་ཉིནམ་བདུན་ནི་ཤཝ་ཉིནམ་བདུན་གྱི་རིང་ལུ་ཤཝ་འདི་ཟ་སྦེ་སྡོད་ནི་གི་འཆར་གཞི་འདུག་སྨོ་ཟེར། ང་མི་ལ་རས་པ་ནངས་པ་དྲོ་པ་ཡར་ལོང་ནི་ཡོད་ག་མེད་ག་ཟེར་མནོ་བསམ་གནང་མ་དོ་སྨ་རེ་ཟེར་སླབ་ད་ལུ་དེ་ལས་སྦེ་ཁྱི་ར་བ་མགོན་པོ་རྡོ་རྗེ་འདི་ཝའི་ཁོ་གིས་གསུངས་མི་འདི་ཨིན་པས། ཏེ་ང་གིས་མནོ་བསམ་ག་ཅི་ཡང་མ་བཏངམ་དེ་སྦེ་འབད་སྡོད་ནུག་ཟེར། ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཨ་ནི་ལཱ་ངན་ནག་ཚོང་གི་ཆེད་དུ་ལུ་རི་དྭགས་སེམས་ཅན་ད་སྲོག་ཆགས་ག་ཅི་ར་ཨིན་ཏེ་ར་འབད་རུང་ཁྱེད་ར་ཨ་ནི་བསད་ནི་རྩིས་རྐྱབ་མི་འདི་ཚུ་མཚམས་སྦྱོར་འབད་བའི་ཐབས་ཤེས་དྲག་ཤོས་འདི་ར་རང་དོན་ཚ་དྲགས་འབད་ནི་འདི་ཕབ་དགོ་ལགས། ང་གནམ་མེད་ས་མེད་ཕྱུགཔོ་དགོ། ང་གནམ་མེད་ས་མེད་དྲག་དགོ། ང་གནམ་མེད་ས་མེད་མཐོ་དགོ་སྙམ་མི་གི་བློ་འདི་ཕབ་བཏང་དགོ་ཟེར་ཞུ་ནི་སྦེ་ཨིན། ལགས་སོ། ཏེ་ད་རུང་ཏེ་ད་ཅི་ཏེ་ང་བཅས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཏེ་ཐོན་ཏེ་ར་ཡོདཔ་མ་ཚད་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་སྦེ་འདུག་ལགས། ཏེ་ད་རུང་འདི་ད་སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་འབད་བ་ཅིན་ལགས། ཁོང་གི་ལོ་ཐོག་དང་སེམས་ཅན་ཚུ་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་སྐབས་རི་དྭགས་ཉམས་སྲུང་གི་སྲིད་བྱུས་ལུ་མ་དགའཝ་སྐྱེས་ཏེ་ཁ་བཏང་མི་ཡང་འདུག་པ་ལགས། ལགས། ཨ་ནི་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ག་ཅི་ར་གསུངས་ཏེ་ཡོད་ག་ཟེར་ལགས། དེ་བཟུམ་སྦེ་ལགས་ཏེ་ང་བཅས་མི་དང་སེམས་ཅན་ཚུ་ལགས་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལགས་ཏེ་རྟེན་ཅིང་འབྲེལ་བ་སྦེ་གནས་ཚུགསཔ་ག་ཟེར་ལགས། ལགས་སོ། ད་ཨ་ནི་ང་གིས་གསལ་ཏེ་ར་ཞུ་གེ། ད་ང་བཅས་ར་སོ་ནམ་པ་འབད་མི་འདི་ཚུ་གིས་ཏེ་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་སླབ་མི་འདི་ཏེ་ང་ར་གི་ཁ་ཐུག་ཨིན། ང་ར་གི་ཅིག་ད་ང་བཅས་སོ་ནམ་པ་གི་བུ་ར་ཨིན་ལགས། ང་བཅས་ཀྱིས་ཤེས། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཁོང་གིས་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་མི་འདི་ད་ལྟོ་ཚར་གཅིག་ཙིགཔ་ཟ་སྟེ་སླབ་ཨིན་ལགས། ནང་གསེས་སྐོར་ལས་ར་ཁོང་གིས་གཞུང་ལུགས་ཀྱི་སྲིད་བྱུས་འདི་ལུ་མ་དགའ། ནང་གསེས་སྐོར་ལས་ར་སེམས་ཅན་རི་དྭགས་འདི་ཚུ་ལུ་མ་དགའཝ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ཁོང་གིས་འབད་ཐབས་ར་ག་དེ་སྦེ་འབད་འོང་ཟེར་སླབ་པ་ཅིན་སྐད་རྐྱབ་སྟེ་སྦེ་བདའ་བཏང་ནི་རྩིས་རྐྱབ་འོང་མས་ཏེ་ལགས། བསད་ནི་གི་ཐབས་ཤེས་མ་པ་ལས་མི་བཏང་། ད་ང་ར་གིས་ཤེས་ཤེསཔ་ཅིག་དང་ང་ར་གཡུས་ཁ་གི་བཟུམ་ཅིག་མནོ་བསམ་བཏང་བ་ཅིན། ཨ་ནི་འདི་ཚུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཁོང་གིས་རི་དྭགས་ཀྱི་སེམས་ཅན་ལུ་མ་དགའཝ་མེད་མི་གི་རྟགས་ཨིན། རི་དྭགས་སེམས་ཅན་དང་ང་བཅས་འདི་རྟེན་ཅིང་འབྲེལ་འབྱུང་སྦེ་གནས་ར་གནས་དགོ། ང་བཅས་ཡུན་རིངམོ་སྦེ་འཚོ་དགོ། ང་བཅས་དགའ་ཏོག་ཏོ་སྦེ་སྡོད་དགོ་པ་ཅིན་རི་དྭགས་སེམས་ཅན་དགོ་ར་དགོ། ད་ཅི་ང་ཞུ་དོ་བཟུམ་སྦེ། རི་དྭགས་སེམས་ཅན་འདི་ལེགས་ཤོམ་སྦེ་དགའ་ཏོག་ཏོ་ཅིག་སྦེ་འཁྱམ་དགོ་པ་ཅིན་ང་བཅས་མི་འདི་ཚུ་དགོ་ར་དགོ་ལགས། ང་བཅས་མི་འདི་ཚུ་མེདཔ་བཟུམ་ཅིག་འབད་བ་ཅིན་རི་དྭགས་ཁོང་ར་ཨོ་ཏོག་ཏོ་སྦེ་སྡོད་མི་ཚུགས་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ནང་སྲིད་ལས་ཁུངས་ཀྱིས་འབད་རུང་ག་ཅི་འབད་རུང་ད་ཁོང་རི་དྭགས་སྲུང་སྐྱོབ་ཀྱི་སྲིད་བྱུས་འདི་མི་སེར་གྱིས་མི་དགའ་ཡི་ཟེར་སླབ་མི་འདི་དང་མི་སེར་གྱིས་ཁ་བཏང་མི་ཟེར་མི་འདི་ཨ་ཙི་ཅིག་མེན་སྨོ་ཟེར་མནོ་ཡི། དེ་ཞིབ་འཚོལ་ལེགས་ཤོམ་སྦེ་འབད་བལྟ་བ་ཅིན། ད་ཨིན་ནི་འདི་ཁོང་གིས་ལོ་གཅིག་གི་ཐོག་འདི་རུ་རི་དྭགས་སེམས་ཅན་གྱིས་ཟ་དཔ་ད་ལུ་ཏེ་ཁོང་འདི་ཚར་གཅིག་འདི་ཙིགཔ་ཟ་འོང་མས་ཏེ་ལགས་སྨོ། ཁོང་ག་དེ་སྦེ་འབད་རུང་འབད་དགོ་ཟེར། ཨིན་ཏེ་ར་འབད་རུང་དེའི་ཐབས་ཤེས་དང་ཕུ་ལས་ར་ང་བཅས་ཨ་ནི་སྦེ་སྡོད་ནུག་ཏེ་ལགས། བྱ་བསུ་མ་འགྱོ་ཡི་ལོ། ཀི་བ་བསུ་མ་འགྱོ་ཡི་ལོ། གེ་ཛ་བསུ་མ་འགྱོ་ཡི་ལོ་ཟེར་སླབ་མི་འདི་ཕར་གྱི་རི་དྭགས་སེམས་ཅན་འདི་བསད་པར་འགྱོཝ་མེན་མས་པ། གནས་སྐབས་ཅིག་བདའ་བཏང་། ཏེ་རང་གི་ཐོག་འདི་བསྡུ་ཚར་ག་ལས་ད་རུང་ཁོང་ར་ག་དགའཝ་སྦེ་འཁྱམ་བཅུག་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་དེ་གནམ་མེད་ས་མེད་དེ་འཕྲོ་ལས་དཀའ་ངལ་ཚད་འཛིན་འབད་ནི་འདི་འབད་ཐངས་འདི་ང་བཅས་ར་དང་ཕུ་ལུགས་སྲོལ་ལམ་ལུགས་སྲོལ་བཟུམ་སྦེ་འབད་བ་ཅིན་ཁོང་ལུ་ཡང་མི་གནོད་ང་བཅས་ལུ་ཡང་མི་གནོད་ཟེར་སླབ་ཨིན། ཏེ་ཁོང་གིས་རོགས་ཨ་རྟག་ར་མི་འོང་མས་ཏེ་ལགས། ནགས་ཚལ་ནང་གི་ཟ་ནི་འདི་རྫོགསཔ་ད་རྐྱངམ་ཅིག་ཏེ་ཟ་ནི་འཚོལ་ཏེ་འོངམ་མ་གཏོགས་ཅིག་ཨ་རྟག་ར་ང་བཅས་ཀྱི་སོ་ནམ་པའི་གི་ལཱ་འབད་ས་ལུ་དེ་སྦེ་འོང་མི་འདུག་ཟེར་ཞུ་ནི་སྦེ་ཨིན། དེ་གིས་གནམ་མེད་ས་མེད་དཀའ་ངལ་སྦོམ་ང་བཅས་ཀྱིས་འབདཝ་ད་མི་མཇལ། ད་དཀའ་ངལ་སྦོམ་ཤོས་འདི་ར་ག་ཅི་སྦེ་མཇལཝ་སྨོ་ཟེར་བ་ཅིན་ད་ད་རེས་ནངས་པ་གི་རྒྱལ་ཁབ་ཡར་རྒྱས་དང་འཁྲིལ་ དེ་ལས་ད་མའི་ནིང་ཟེར་སླབ་མས་སྨོ། ས་གཏེར་རྡོ་གཏེར་ཨ་ནི་འདི་ཚུ་འབདཝ་ད་འབད་བ་ཅིན་མེན་ཏེ་རི་གླིང་གླིང་སྦེ་ལག་བསྟར་མས་ད་ལགས། དེ་ལས་ང་བཅས་ར་ཅིག་ནགས་ཚལ་མེདཔ་ཨ་ནི་འདི་སྨོ་ཤིག་ལགས། ཨ་ནི་ནགས་ཚལ་མེ་རྐྱེན་ཤོར་ནགས་ཚལ་མེདཔ་ཏེ་བཏངམ་ད་ལུ་དེ་ལས་ནཱ་ཁོང་ཟ་ས་འཐུང་ས་ག་ཡི་སྐམ་འགྱོ་བའི་སྒང་ལས་ཏེ་ཁོང་བྱོག་སྟེ་མར་གཡུས་ལུ་ར་མས་པ་ཏེ་ལགས། རོགས་ཁོང་སྡོད་སའི་ས་གོ་འདི་མེདཔ་བཏང་ད་ལུ་ཏེ་ཁོང་འོང་ས་ང་བཅས་འབད་ས་ར་མས་པ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཐབས་ཤེས་བཏང་ཚད་འཛིན་འབད་ཨ་ཙི་ཅིག་དྲནམ་བཏང་སྟེ་གིས་སྦེ་འབད་བ་ཅིན་ཏེ་དཀའ་ངལ་དེ་ཚུན་ཚོད་ར་ཏེ་མི་འབྱུངམ་འོང་ཟེར་མནོ་བསམ་བཏངམ་མས་ལགས། ལགས་སོ། ཏེ་ད་མཇུག་ར་ཏེ་ནཱ་བུ་ལགས་ཏེ་ད་མཁས་གྲུབ་གཉིས་ལྡན་གྱི་ཏེ་ནང་པའི་བླམ་ཅིག་འབདཝ་ལས་ལགས་ད་ང་བཅས་རའི་རྒྱལ་ཁབ་ཀྱི་མ་དོ་བར་ལགས་ཏེ་འཛམ་གླིང་ཡོངས་ལུ་རི་དྭགས་སེམས་ཅན་དང་ཏེ་སྐྱེ་ལྡན་རིགས་སྣ་གི་ཏེ་ཉམས་སྲུང་གི་སྐོར་ལས་ལགས་ཏེ་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། ལགས་སོ། ད་ཨ་ནི་གོ་སྐབས་འདི་བརྒྱུད་དེ་སྦེ་ཏེ་ང་ར་གིས་གང་ཤེས་ཤེས་ཅིག་ཏེ་གསལ་ཁ་སྦེ་མར་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱིས་མ་ཚད་རྒྱལ་ཁབ་གཞན་ག་ཏེ་ལུ་ར་འབད་དེ་ར་འབད་རུང་དེ་ལས་ཨ་ནི་རི་དྭགས་སེམས་ཅན་བསད་ནི་འདི་དེ་ལས་མཚམས་འཇོག་འབད་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་མཚམས་འཇོག་མ་འབད་བར་ཤུགས་ཐལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཛམ་གླིང་འདི་ཏེ་དགའ་ཏོག་ཏོ་ཅིག་དང་སྐྱིད་ཏོང་ཏོ་ཅིག་སྦེ་གནས་མ་ཚུགསཔ་ཡར་འོང་ཟེར། དེ་ལས་ཤུལ་ལས་ང་བཅས་ར་གི་བུ་བརྒྱུད་འདི་ཚུ་འབད་དེ་འབད་རུང་ཁོང་གིས་འདི་ཚུ་བལྟ་དགོ་མནོ་སྟེ་འབད་རུང་མ་མཐོང་། དེ་ལས་དྲིམ་ཚོར་དགོ་མནོ་སྟེ་འབད་རུང་མ་ཚོར། ཨ་ནི་བཟུམ་གྱི་གནས་སྟངས་གུ་ལྷོད་འོང་། དེ་སྦེ་ཁྱེད་ར་རི་དྭགས་སེམས་ཅན་ཤ་བདའ་སྟེ་འབད་མི་འདི་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ང་ཕྱུགཔོ་འགྱོ་དགོ་མནོ། ཏེ་ང་དགའ་བ་དྲགཔ་ཅིག་སྦེ་སྡོད་དགོ་མནོ་མནོ་བསམ་བཏང་སྟེ་གིས་སྦེ་འདི་ཚུ་ཤ་བདའཝ་འདྲཝ་ཅིག་འབད་བ་ཅིན་དེ་འཛོལ་བ་ཨིན། ཁྱེད་ར་འདོད་ཆགས་ཀྱི་དབང་དུ་ཤོར་ཏེ་གིས་སྦེ་ཐབས་ཤེས་སེམས་ཅན་གཞན་མ་བསད་པར་ཤ་མ་བདའ་བ་ལུ་ང་བཅས་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་ལེ་ཤ་ཡོད་ལགས། ཨ་ནི་འདི་ཚུ་ལག་ལེན་འཐབ་པ་ཅིན་ཁྱེད་ར་གིས་མི་ཚེ་མཐར་སྐྱེལ་ར་སྐྱེལ་ཚུགས་ཟེར་ཞུ་ནི། ལ་ལུ་ཅིག་རྒྱུ་དཔེ་ཤ་གནམ་མེད་ས་མེད་དྲག་ར་ག་ཅི་འབདཝ་དྲག་ག་མ་ཤེས་པར་ཏེ་ནགས་ཚལ་ནང་ལུ་སྦེ་འཛུལ་ཤ་བདའ་སྡོད་མི་འདུག། ཨ་ནི་ཚུ་ཁྱེད་ར་གིས་མནོ་བསམ་ཁྱེད་ར་གནམ་མེད་ས་མེད་ཕྱུགཔོ་ཁྱེད་ར་གནམ་མེད་ས་མེད་ང་ཡིད་དྲགས་ཨིན་ཟེར་མནོ་ཡི། ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་གཏི་མུག་གི་དབང་དུ་ཤོར་ཆེ། འབད་བཏུབ་མ་བཏུབ་མ་ཤེས་པར་ཁྱོད་ཀྱི་སྤྲོ་བ་བསྟན་ནཱ་ལས་ཕར་མདའ་རྐྱབ་སྦེ་མདའ་འདི་ཕར་རེགཔ་ད་ལུ་རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། ཕར་ལོགམ་འདི་སེམས་དང་ལྡན་པ་རྣམ་ཤེས་དང་ལྡན་པ་སྲོག་དང་ལྡན་པ་མས། རོགས་ཡང་ཚཝ་མེན་ན། ཏེ་མདོར་ན་ང་བཅས་འཇིག་རྟེན་ཁ་སྐད་ལུ་སླབ་ནི་ཡོད་པ། ཤི་ས་འགྱོཝ་ད་ལུ་འདྲེ་གི་བུ་ཨིན་རུང་འདྲོག་པས་ལོ་ལགས། ཏེ་པ་ཀི་ནང་ལས་བཏོན་རནམ་ད་ལུ་ཕྱུགཔོའི་བུ་ཨིན་རུང་ཕངས་མི་ཟེར་མས་པ། ཨ་ནི་བཟུམ་སྦེ་ཁོང་འདི་ཏེ་འདྲེ་མེན་མས་བདུད་མེན་མས། ང་བཅས་བཟུམ་སྦེ་ཚོར་བ་བདེ་སྡུག་ཡོད་མི་གི་སེམས་ཅན་ཅིག་མས། ཏེ་དེ་ཚུ་ལུ་དེ་སྦེ་གནོད་བསྐྱལ་ནི་ལས་འཛེམ་གནང་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། ཁྱེད་ར་ཆ་ཁྱབ་ཏེ་ནཱ་ཁྲོམ་ཁ་འདི་ང་བཅས་ཀྱིས་མི་མཐོང་མས། ཏེ་ཁྱེད་ར་ཏེ་མཐའ་ཟུར་ནང་ལུ་སྦེ་དེ་སྦེ་ཡོད་པ་ཅིན་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་དེ་དེ་སྦེ་མཛད་མ་ད། ཁྱེད་ར་གི་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་གཞན་ལེ་ཤ་ཡོད། ཨིན་ཅི་མིན་ཅི་དོམ་མཁྲིས་དང་གླ་རྩི་སྟག་གི་པགས་ཀོ་འདི་ཚུ་དང་རུ་ཏོ་འདི་ཚུ་ལུ་བརྟེན་ཏེ་སྦེ་སྡོད་དགོཔ་མེད་ཟེར་ཞུ་ནི། ཨ་ནི་ཚུ་ཁྱེད་ཀྱི་ཐུགས་ལུ་བསྣམས་ད། དེ་བཟུམ་སྦེ་ཕྱི་དང་ཕྱིའི་རྒྱལ་ཁབ་ནང་འབད་དེ་འབད་རུང་ཏེ་ཁྱེད་ར་ཨིང་སྐད་ལེགས་ཤོམ་སྦེ་མཁྱེན་མི་ཡོད། ཁྱེད་ཀྱི་ཡོན་ཏན་སྦོམ་ཡོད་མི་ལེ་ཤ་ཡོད་ང་བཅས་རྒྱལ་ཁབ་ནང་། ཁྱེད་ཀྱིས་འབད་དེ་འབད་རུང་ཨ་ནི་ཁོང་ལུ་གོ་བ་བརྡ་སྤྲོད་འབད་དེ། ད་ང་བཅས་ཀྱི་ལོ་རྒྱུས་ཉན་དོ་བཟུམ་ཅིག་འབད་བ་ཅིན་ང་བཅས་ནཱ་མདའ་རྩེད་རྩེད་མི་གི་མདའ་གཞུ་འདི་ཆ་མཉམ་ར་ཕྱིའི་རྒྱལ་ཁབ་ནང་ཤ་བདའ་ནི་གི་ཨིན་ཟེར་སླབ་མས་ཏེ་ལགས། ག་དེམ་ཅིག་བསད་དོ་འོང་མས་གོ། ཏེ་ག་དེམ་ཅིག་ཐོནམ་མས། ཨ་ནི་ཐད་རི་བ་རི་ར་བདེནམ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད། ད་རེས་ནངས་པ་ད་ཨ་ནི་བརྡ་བརྒྱུད་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནི་གློག་རིག་གི་ཁ་ཐུག་ལས་ག་ཏེ་ལུ་ཁྱབ་ཚུགས་པས་པ། ཏེ་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ཞིན་ན་ཨ་ནི་འཛེམ་དགོཔ་འདུག་ཟེར། ང་བཅས་ར་མི་སྒེར་ལུ་འབད་རུང་དེ་གིས་གནོད་པ་ཨིན་མས། དེ་ལས་ང་བཅས་ར་ཕར་མི་སྡེ་ནང་ལུ་འབད་དེ་འབད་རུང་དེ་གིས་གནོད་པ་ཨིན་མས་ཟེར། ཨ་ནི་མཚམས་འཇོག་འབད་མ་ཚུགས་པ་ཅིན་མ་འོངས་པ་ནང་ང་བཅས་ཀྱི་འཛམ་གླིང་འདི་ལུ་ར་སྟབས་མ་བདེཝ་སྦོམ་ཐོན་ནི་ཨིན་མས་ཟེར། ཨ་ནི་ཁྱེད་ཀྱི་ཐུགས་ལུ་བསྣམས་ཞིན་ན་མཚམས་འཇོག་འབད་ཚུགསཔ་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ང་བཅས་ར་ནམ་ཅིག་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་མི་སྡེ་ནང་ལུ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་ཡང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ལགས་སོ་མཁན་པོ་ལགས། ཏེ་ད་རེས་དུས་ཚོད་བཏོན་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་ལགས་ད་ཆོས་ཀྱི་ཁ་ཐུག་ལས་ད་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་དང་འབྲེལ་བའི་ག་དེ་སྦེ་ཡོད་ག་འདི་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ལགས་སོ། ཏེ་ད་རི་དྭགས་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ལགས་རྒྱུ་མཚན་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་ཉམས་འགྱོ་མི་འདི་གིས་ནམ་ཅིག་གི་ཚེ་འཛམ་གླིང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་སྟངས་འདི་ཅོག་ར་མ་འགྱོ་བའི་ཧེ་མ་ལས་ར་ཏེ་ཁྱོད་དང་ང་ཟེར་མེད་ལགས། ང་བཅས་ག་ར་གིས་ལགས་ཏེ་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་སྲུང་སྐྱོབ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས།